ད་ཨ་ནི་ལས་སྦེ་ཏེ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཏེ་ཕ་རོལ་རྣམ་པར་གནོན་པ་བྱང་ཆུབ་སེམས་དཔའི་གི་མི་འཇིགས་པ་བཞིའི་སྟོབས་དང་ལྡན་པའི་གི་སྒོ་ལས་སྦེ་ཏེ་ད་མཐུ་ཆེན་པོའི་བདུད་ཀྱི་གཡུལ་ལས་རྣམ་པར་རྒྱལ་བའི་ང་རོ་16གི་སྒྲ་རྒྱན་སྙན་ངག་འཁོར་ལོ་གི་ལམ་ལས་དྲངས་ཏེ་ད་ཨ་ནི་སྦེ་གསུངས་ནུག་ལགས། ལུགས་གཉིས་འཁོར་ལོས་སྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཟེར་མི་འདི་ཏེ་ད་ལུགས་གཉིས་ཏེ་ག་ཅི་སྨོ། ཏེ་ད་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཟེརཝ་ད་ལུ་ཏེ་ཆོས་སྲིད་དང་རྒྱལ་སྲིད་ཀྱི་ལུགས་གཉིས་ཨིན་པས། ལུགས་གཉིས་ཀྱི་སྒོ་ནས་ཏེ་ད་ལྷག་པར་དུ་ང་བཅས་ཀྱི་ལྷོ་རོང་མུན་པའི་གི་གླིང་འདི་ནང་བྱོན། ཏེ་ད་ལྷོ་ཁྲིམས་མེད་ལུ་ཁྲིམས་བཙུགས། རྫ་ལུང་མེད་ལུ་ལུང་བཏགས་ཏེ་གིས་ལུགས་གཉིས་ཀྱི་འཁོར་ལོས་སྒྱུར་བ་ཁོ་ཨིན་ཟེར། དེ་འབད་ནི་འདི་གིས་ཁོ་ལུ་བསྟེན་པ་ཅིན་ཏེ་ཀུན་གྱི་སྐྱབས་སུ་བཟང་ནི་མ་གཏོགས་ཅིག་པོ་ཏེ་དཔལ་འབྲུག་པ་རིན་པོ་ཆེ་ལུ་བསྟེན་ཏེ་གིས་ལམ་ལོག་པ་ལུ་མི་འཇུག་ཟེར། ཚེ་འདི་ཕྱི་གཉིས་ཀྱི་སྐྱབས་གནས་ཐུབ་པའི་གི་གང་ཟག་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་འཁྲུལ་བ་མེད་པ་དཔལ་ལྡན་འབྲུག་པའི་གི་གདུང་ངོ་མ་ཨིནམ་ལས་བརྟེན་ཏེ་གིས་མས། ང་ནི་ཀུན་གྱི་སྐྱབས་སུ་བཟང་། དཔལ་ལྡན་འབྲུག་པའི་བསྟན་འཛིན་ང་། ང་ནི་འབྲུག་པ་རྫུན་རྣམས་བཅོམ་ཟེར་མི་འདི་གིས་ཏེ་འབྲུག་པ་ཕག་མཆོག་པ་ལུ་གསུངས་གསུངསམ་ཨིན་མས། དཔལ་འབྲུག་པ་རིན་པོ་ཆེ་གིས་གཙང་པ་རྒྱ་རས་ལས་མར་བརྒྱུད་པའི་གི་བསྟན་པ་འཛིན་པའི་བསྟན་འཛིན་གྱི་སྐྱེས་བུ་འདི་ང་ཨིན་ཟེར། དེ་ཨིནམ་ལས་བརྟེན་ཏེ་གིས་ང་ནི་འབྲུག་པ་རྫུན་རྣམས་བཅོམ་ཟེར། ཀུན་མཁྱེན་པད་དཀར་གྱི་ཡང་སྲིད་མེན་པ་ལུ་ཨིན་ཟེར། ད་ཨ་ནི་སྦེ་འབད་མི་འདི་ཚུ་ཏེ་ད་ང་གིས་བཅོམ་འོང་ཟེར། དེ་གིས་མི་དོ་གསུངས་མས། རྩོམ་པའི་དབྱངས་ཅན་གྲུབ་པ་ང་། ང་ནི་ལེགས་བཤད་འབྱུང་ཁུངས་བཙུན་ཟེར། ད་ཆོས་ཐམས་ཅད་ལུ་རྩོམ་དགོ་པ་ཅིན་ཏེ་ད་དབྱངས་ཅན་ལྷ་མོ་གྲུབ་པ། དབྱངས་ཅན་ལྷ་མོ་གི་དངོས་གྲུབ་ཐོབ་ཐོབ། ངག་གི་དངོས་གྲུབ་ཐོབ་ཐོབ་ཨིན། དེ་འབད་ནི་འདི་གིས་ང་ནི་ལེགས་བཤད་འབྱུང་ཁུངས་བཙུན་པ་ཨིན་ཟེར། མཐའ་བྲལ་ལྟ་ཡི་བདག་པོ་ང་། ང་ནི་ལྟ་ལོག་མཁན་སུན་འབྱིན་ཟེར། ད་ཆོས་ཐམས་ཅད་ཀྱི་གནས་ལུགས་མཐའ་དང་བྲལ་བ་སྟོང་ཉིད་རྟོགས་པའི་གི་ཏེ་རྣལ་འབྱོར་པ། ཏེ་ལྟ་ཡི་བདག་པོ་ཡང་ང་ར་ཨིན། དེ་འབད་ནི་འདི་གིས་ང་ལྟ་བ་ལོག་པ་མཁན་ཡོད་པ་ཅིན་ང་གིས་སུན་འབྱིན་ནི་ཨིན་ཟེར། རྩོད་པའི་མཐུ་སྟོབས་བདག་པོ་ང་། ང་འདི་མི་འདར་རྒོལ་བ་སུ་ཟེར། ད་ཆོས་ཀྱི་སྒོ་ནས་རྩོད་པ་བྱུང་སྟེ་འབད་ས་ཅིག་རུང་ཏེ་ང་ལུ་གླགས་མི་ཁེལ་ཟེར། སྲིད་ཀྱི་སྒོ་ལས་རྩོད་པ་བྱུང་སྟེ་འབད་ས་ཅིག་རུང་མཐུ་སྟོབས་ཀྱི་བདག་པོ་ཨིན་ཟེར། དཔལ་འབྲུག་པ་རིན་པོ་ཆེ་ཁོ་ར་གིས་ར་ཏེ་ད་མ་འོངས་པ་ན་ངེ་གི་རྗེས་འཇུག་འདི་ཚུ་ལུ་མཐུ་མ་བཏང་དཀོར་བཏང་། མཐུ་བཏང་ན་ང་ར་ཡང་མཐུ་ཆེན་ཨིན། མཐུ་གིས་གླགས་མི་ཁེལ་ཟེར་གསུངས་ཏེ་འདུག་པ་སྨོ། ཨ་ནི་བཟུམ་སྦེ་རྩོད་པའི་མཐུ་སྟོབས་བདག་པོ་ང་། ང་འདི་མི་འདར་རྒོལ་བ་སུ་ཟེར། ཏེ་ད་ག་ར་འབད་དེ་འབད་ས་ཅིག་རུང་ངེ་གི་གདོང་ཁ་ལུ་རྒོལ་གྱི་ནང་འོང་པ་ཅིན་ག་གིས་འོང་མི་ཚུགས་གསུངས་མས། བདུད་དཔུང་འཇོམས་པའི་དཔའ་བོ་ང་། ང་ནི་བཟློག་པའི་མཐུ་ཆེན་སུ་ཟེར་མི་འདི་ཨ་ནི་ཏེ་ཡང་རྟ་མགོ་གནས་ནང་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་གྱི་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་ཏེ་ད་བསྟན་པ་ལུ་གནོད་པའི་བདུད་དཔུང་འདི་ཚུ་ཆ་མཉམ་ར་ཚར་བཅདཔ་ལས་བརྟེན་ཏེ་བདུད་དཔུང་འཇོམས་པའི་དཔའ་བོ་ང་ཨིན། ང་ནི་བཟློག་པའི་གི་མཐུ་ཆེན། ཏེ་ཁྱེད་ར་མཐུ་ཁེ་རེ་ཁེ་ཚེ་ངན་སྔགས་ཡོད་རེ་ཡོད་ཚད་རྐྱབ་རུང་ཏེ་ང་ལུ་འབད་མི་ཚུགས་ཟེར། དེ་དང་ཅོག་ར་འཐདཔ་སྦེ་འཆད་པའི་ངག་གི་དབང་ཕྱུག་ང་། ང་ནི་རིག་གནས་ཀུན་ལ་མཁས་ཟེར། ཏེ་ད་ཕར་དམ་པའི་གི་ཆོས་འཆད་པའི་གི་དབང་དུ་བཏང་ནི་འབད་ས་ཅིག་རུང་འཆད་པའི་ངག་གི་དབང་ཕྱུག་རྗེ་བཙུན་འཇམ་པའི་དབྱངས་ཟེར་རུང་ང་ར་ཨིན་ཟེར། དེ་འབད་ནི་འདི་གིས་ང་ཏེ་རིག་གནས་ཀུན་ཆེ་བ་རིག་གནས་ཆེ་བ་ལྔ་དང་ཆུང་བ་ལྔ། སྒྲ་དང་ཚད་མ་བཟོ་དང་གསོ་བ་ནང་དོན་རིག་པ། ཏེ་ད་རིག་གནས་ཆེ་བ་ལྔ། དེ་བཟུམ་སྦེ་ཏེ་མངོན་བརྗོད་སྐར་རྩིས་སྡེབ་སྦྱོར་ཟློས་གར་ད་དེ་ཚུ་གི་རིག་གནས་ཆུང་བ་ལྔ། ཏེ་ང་ནི་རིག་གནས་ཀུན་ལ་མཁས་པ་ཨིན་ཟེར། གོང་མའི་ལུང་བསྟན་སྤྲུལ་པ་ང་། ང་ནི་འདྲ་མིན་སྤྲུལ་པའི་གཤེད་ཟེར། གོང་མ་གི་ལུང་བསྟན་དེ་མ་ཨིན་ཟེར། གོང་མ་ག་ཨོ་རྒྱན་གུ་རུ་རིན་པོ་ཆེ་གིས་ཡང་ནས་ཡང་དུ་ལུང་བསྟན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ལུང་བསྟན། དེ་དང་ཅོག་ར་འཐདཔ་སྦེ་ཆོས་སྐྱོང་ཡེ་ཤེས་མགོན་པོ་གིས་མགོན་པོ་དངོས་གྲུབ་འབྱུང་བའི་མདུན་ན་རྒྱུད་ནང་ལས་ལུང་བསྟན་པའི་གི་ལུང་བསྟན་སྤྲུལ་པ་ང་ཨིན། ང་ག་དང་མི་འདྲ་གསུངས་མས། ང་ནི་འདྲ་མིན་སྤྲུལ་པའི་གཤེད་ཟེར། སྤྲུལ་པའི་གི་གཤེད་མ་ཟེར་བ་ཅིན་ཏེ་ད་མ་རུངས་པའི་དགྲ་བོ་འདི་ཚུ་བཏུལ་མི་ཨིན་གསུངས་མས་ཁོ། གངས་ཅན་འདུལ་བའི་འཇིག་རྟེན་དབང་། སྤྲུལ་པའི་ཕྲིན་ལས་ཆེར་འགྱིང་བའི་ཟེར། གངས་ཅན་ན་ཏེ་ད་ང་བཅས་ར་མ་རུངས་པའི་གི་སེམས་ཅན་འདི་ཚུ་འདུལ་བར་ཡོད་པའི་འཇིག་རྟེན་དབང་ཕྱུག་སྤྱན་རས་གཟིགས་ཀྱི་ཕྲིན་ལས་ཀྱི་སྤྲུལ་པ། སྤྲུལ་པའི་གི་ཕྲིན་ལས་ཨིན་ཟེར། ཧེ་མ་རྒྱ་འཇམ་དཔལ་གསང་བ་གི་ཏེ་ལུང་བསྟན་ནང་ལུ་ཏེ་ས་གངས་ཅན་བོད་ཀྱི་ག་ཅི་ལོ་རྒྱལ་ཁམས་འདི་ང་ཐུགས་རྗེ་ཆེན་པོའི་སྤྲུལ་པ་ལ་མཁས་པ་ཏེ་ད་ལྷ་ཡི་སྤྲུལ་པ་ནི་84བར་དུ་བྱུང་ཟེར་ལུང་བསྟན་དོ་བཟུམ་སྦེ་སྨོ། ཏེ་སྤྲུལ་པའི་ཕྲིན་ལས་ཆེར་འགྱིང་བའི། རྒྱུ་མཚན་མཉན་ཡོད་པདྨ་དཀར་ཟེར་མས། ཏེ་པདྨ་དཀར་པོ་ཀུན་མཁྱེན་པདྨ་དཀར་པོ་གི་ཡང་སྲིད། ད་ལྟ་ས་ལ་གཉིས་པ་སུ་ཟེར། ཡང་སྲིད་ཁོ་མ་གཏོགས་གཅིག་པུ་གཉིས་པ་གཞན་ག་ཡང་མེད་གསུངས་མས་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཏེ་ནཱ་ལས་མར་ཏེ་ད་བྲིས་ཐང་གི་ཏེ་ང་བཅས་ར་བཀའ་ཐམ་ང་16གི་ད་རི་མོ་གི་བྲིས་ཐང་མས། ཕྱོགས་ལས་རྣམ་རྒྱལ་ངག་གི་དབང་། དེ་ཡང་དབུས་ན་ཡིན་ཁ་གསལ་ཟེར་ཨིན་མས། ད་སྦུག་ལུ་སྒྲུམ་ཟེར་མི་ཅིག་རྐྱབ་དགོ་པ། ཨ་ནི་མས། ཕྱོགས་མཚམས་ང་རོ་16སྟེ་ཟེར་མི་འདི་ཨ་ནི་ང་16འདི་སྐོར་ར་རྐྱབ་སྟེ་གི་ཐོན། ཕྱི་རོལ་དོན་མཐུན་བཤད་པའི་སྐོར་ཟེར་མི་འདི་ཁོ་ར་སྙན་ངག་སྒྲ་རྒྱན་གྱི་ལམ་ལས་དྲངས་ཏེ་ཡོད་མི་འདི་མས། དབུས་ཟླུམ་ཞི་བ་གྲུ་བཞི། ད་ཨ་ནི་ཁོ་རའི་གི་ང་16གི་ཨ་ནི་དཀྱིལ་འཁོར་འདི་བྲིས་ཐང་ཨིན་མས་ལགས། དབུས་ཟླུམ་པོ་ཏེ་ཞི་བ་ཕྱིའི་གྲུ་བཞི། དུང་གི་ཕྲིན་ལས་རྒྱས་པ་དང་ཟེར་ཟུར་བཞི་ལུ་དུང་དཀར་བཞི། དེ་ལས་ཁམས་གསུམ་དབང་དུ་དབང་སྡུད་ང་རོའི་སྒྲ་ཟེར། ད་དེ་ལས་དེ་གུ་རལ་གྲི་བྲིས་ནི་འདུག་པ་སྨོ། ད་ཁོ་ར་ནཱ་ཨ་ནི་པར་ནང་ལུ་ཨ་ནི་སྦེ་འདུག་པ་ལགས། མངོན་སྤྱོད་རལ་གྲིས་འཁོར་ལོ་བསྐོར་ཟེར། མཐའ་རལ་གྲི་གི་འཁོར་ལོ་གིས་བསྐོར་ཏེ་གིས་བྲིས་ནི་འདུག་པ། ཨ་ནི་འདི་ཚུ་ཨིན་མས། ད་ཨ་ནི་གི་སྤྱིར་བཏང་གི་ཨ་ནི་འབྲི་ཐངས་ཨིན་མས་ལགས། ཁོ་རའི་གི་ཨ་ནི་འབྲི་ཐངས། མངོན་སྤྱོད་རལ་གྲིས་འཁོར་ལོ་བསྐོར་ཟེར། དེ་ལས་མཐའ་བཞི་དག་ལས་རྣམ་རྒྱལ་དང་། ཕྲིན་ལས་བཞི་གྲུབ་རྟེན་འབྲེལ་དུ་ཟེར། ཏེ་དེ་གུ་ལུ་ཏེ་ངག་དབང་སྨྲ་བའི་སེང་གེས་བྲིས་ཟེར། ད་ཨ་ནི་ཡར་ལྟག་ལས་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཁོ་རའི་གི་སྐུ་འདྲ་ཅིག་ཏེ་བྲི་དགོ་པའི་གི་ལོ་རྒྱུས་མས། དེ་ཏེ་མཐའ་བཞི་ལས་རྣམ་པར་རྒྱལ་བ་དང་ཕྲིན་ལས་བཞི་གྲུབ་པའི་གི་རྟེན་འབྲེལ་ལུ་ཏེ་ངག་དབང་སྨྲ་བའི་སེང་གེས་དཔལ་འབྲུག་པ་རིན་པོ་ཆེ་ཁོ་ར་བྲིས་ཟེར། ཕྱོགས་དུས་ཀུན་ཏུ་གྲགས་གྱུར་ཅིག་ཟེར། ཏེ་ཕྱོགས་དང་དུས་དང་གནས་སྐབས་ཐམས་ཅད་དུ་ཏེ་དེ་གྲགས་པར་གྱུར་ཅིག་ཟེར། ད་ཨ་ནི་སྒང་ལས་ཏེ་ད་མཐུ་སྟོབས་དང་ནུས་པ་ཆེ་བའི་གི་གྲགས་པ་གིས་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་བདུད་འཇོམས་རྡོ་རྗེ་མཐུ་ཆེན་ངག་དབང་རྣམ་རྒྱལ་ཟེར་མི་འདི་ས་སྟེང་ཁྱབ་སྟེ་གིས་སྦེ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཡར་རྟ་མགོ་གི་གནས་ཀྱི་མིང་འདི་ལས་ཐིམ་ཡུལ་བདུད་འདུལ་གྱི་ཕུར་པ་ཟེར་ཏེ་ཨ་ནི་སྦེ་ཏེ་བྱུང་མི་གི་ཁར་ལུ་ཏེ་ད་རྗེ་བླ་མ་ཁོ་ར་ལུ་ཡང་ཏེ་མཚན་ཏེ་ངག་དབང་བདུད་འཇོམས་རྡོ་རྗེ། མཐུ་ཆེན་ངག་དབང་རྣམ་རྒྱལ། མཐུ་ཆེན་བདུད་འཇོམས་རྡོ་རྗེ། དེ་དང་ཅོག་ར་འཐདཔ་སྦེ་མགོན་པོ་དངོས་གྲུབ་འབྱུང་བའི་ངོས་ནས་འཁོར་བའི་བདུད་རྣམས་འཇོམས་པ་པོ། རྡོ་རྗེ་སློབ་དཔོན་བདག་ཉིད་ཆེ་ཟེར་མི་བདུད་འཇོམས་རྡོ་རྗེ་ཟེར་མི་གི་མཚན་གསལ་བ་སྦེ་དངོས་སུ་ལུང་བསྟན་ཡོད་མི། དེའི་གུ་ལུ་ཨོ་རྒྱན་རིན་པོ་ཆེ་གིས་བདུད་འཇོམས་རྡོ་རྗེ་ཞེས་བྱ་བ་གསང་སྔགས་བསྟན་པའི་གི་བདག་པོ་བྱུང་ཟེར། ཏེ་ཧེ་མ་ལས་ཏེ་མཚན་དང་བཅས་པ་སྦེ་ཏེ་གསལ་བ་སྦེ་ལུང་བསྟན་བཞག་མི་འདི་ཚུ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་ད་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ག་ཅི་གི་ཐད་ལས་འབད་ས་ཅི་རུང་ད་མཐུ་སྟོབས་ལ་དཔྱད་པ་ཅིན་མཐུ་སྟོབས་ཀྱི་བདག་པོ། ང་བཅས་ཀྱི་ནང་ལུ་འབྲུག་རྒྱལ་ཁབ་འདི་ནང་ལུ་ཙམ་དུ་མ་ཚད་བོད་གངས་ཅན་གྱི་ལྗོངས་ལུ་ཡང་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་མཐུ་སྟོབས་ཀྱི་བདག་པོ་ཨིན་ཟེར། ད་ཨ་ནི་སྦེ་གྲགས་ཏེ་གིས་སྦེ་ཏེ་བྱུང་བྱུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བཀའ་ཐམ་ང་16་མ་འདི་ལགས། བཀའ་ཐམ་ང་16་མ་འདི་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ཧེ་མ་འབད་བ་ཅིན་ཏེ་ད་ག་ཅི་ལོ་རུང་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་བཀའ་ཤོག་གནང་བ་ཅིན་ཏེ་བཀའ་ཤོག་གུ་ལུ་ཏེ་རྐྱབ་བཏང་མི་གི་ལུགས་སྲོལ། དེ་དང་ཅོག་ར་འཐདཔ་སྦེ་ཡིག་ཆ་གལ་ཆེན་ཚུ་གི་གུ་ལུ་མགུ་ཏོ་གུ་ལུ་ཡང་ད་ཨ་ནི་ཏེ་ཡར་ལས་མགུ་ལས་ཏེ་ཨ་ནི་བཀའ་ཐམ་ང་16་མ་གི་ཕྱག་ཐམ་འདི་རྐྱབ་སྦེ་སྦེ་ཏེ་གནང་སྲོལ་ཡོད་མས། དེ་བཟུམ་སྦེ་ང་བཅས་ར་སྒོ་ཡི་སྒོ་སྲུང་སྦེ་བཞག་ནི། གཟུགས་ཁ་ལུ་སྲུངམ་སྦེ་བཏང་ནི། ད་ཨ་ནི་སྦེ་བཏགས་པ་ཅིན་ཏེ་གདོན་བགེགས་འབྱུང་པོ་འདི་ཚུ་གིས་གླགས་ཁྱེར་མ་འོང་ཚུགས། ག་དེམ་ཅིག་སྦེ་དམག་རྐྱབ་པར་འགྱོ་སྟེ་གིས་གཟུགས་ཁར་བཏགས་འགྱོ་བ་ཅིན་མཚོན་ཐུབ་ཨིན་ཟེར་མས་ཁོ། མཚོན་ཐུབ་ཟེར་ལོགས་སུ་ག་ནི་བཟོ་དགོཔ་མེད་ཟེར། ད་ཨ་ནི་འདི་ཚུ་ད་ག་ཅི་ལོ་དཔལ་འབྲུག་པ་རིན་པོ་ཆེ་གི་མཐུ་སྟོབས་ཆེ་བའི་གི་བདག་ཉིད་ད་ཨ་ནི་སྦེ་བྱུང་ཨིན་པས་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་ཡར་གྱི་དཔལ་ཡེ་ཤེས་མགོན་པོ་གི་ཏེ་བསྙེན་སྒྲུབ་ལས་སྦྱོར་འདི་ཚུ་ག་ར་ཚར། དེ་གི་མཐུ་རྟགས་ཀྱི་ནུས་པ་འདི་ཚུ་ཐོན་འབད་འབད་ཏེ་ཆ་མཉམ་ར་ལེགས་ཤོམ་སྦེ་ར་གྲུབ་སོ་ནུག་སྨོ། ཆོས་སྐྱོང་ལུ་ཡང་གཏང་རག་དང་བཅས་པ་ཕུལ། ཏེ་ད་ང་བཅས་ར་ཞྭ་ནག་ལྔ་མའི་གི་སྐུ་འཆམ་ཟོར་འཆམ་རྒྱསཔ་འདི་ཚུ་ཡང་ཏེ་དེ་ནང་ལུ་ཏེ་ད་བརྩམས་འབད་འབད། ད་ཨ་ནི་གནམ་ལོ་ས་རྟ་ཨིན་མས། དེ་བ་དགུང་ལོ་ཏེ་དཔལ་འབྲུག་པ་རིན་པོ་ཆེ་དགུང་ལོ་25་བཞེས་པའི་གི་སྐབས་ཨིན་སྨོ། སྤྱི་ལོ་འབད་བ་ཅིན་1618། ད་ཨ་ནི་འབདཝ་ད་ལུ་ཏེ་ད་གནམ་ལོ་ས་རྟ་འདི་ཏེ་ད་ང་རའི་གི་ལོ་སྐག་ཨིན་ཟེར། དགུང་སྐག་ཨིན་ཟེར། དགུང་ལོ་25། ད་ཨ་ནི་གི་ཏེ་སྐུ་ཆས་ཏེ་ད་བར་ཆད་འདི་ཚུ་སེལ་ནི་གི་དོན་ལུ་ད་རུང་ལོག་སྟེ་ར་ཏེ་ད་མགོན་པོའི་གི་བསྙེན་སྒྲུབ་ལས་སྦྱོར་འདི་ཆ་མཉམ་ཚར་སོ་ནུག་པ། ཏེ་ཚར། དེ་གི་མཐུ་དང་ནུས་པ་ཐོན་ག་ར་གྲུབ་མས། ད་ལོག་སྟེ་ར་ད་རུང་ཨ་ནི་བྲག་རྟ་མགྲིན་རང་བྱོན་གྱི་ཏེ་ད་ཨ་ནི་བྱག་ཕུག་བདུད་འདུལ་གྱི་ཕུག་འདི་ནང་ལུ་ཏེ་སྐུ་མཚམས་དམ་པོ་སྦེ་ཏེ་ཅིག་བཞུགསཔ་ཨིན་པས་ལགས། སྐུ་མཚམས་བཅད་དེ། ད་ཨ་ནི་སྦེ་སྐུ་མཚམས་བཅད་དེ་གི་སྦེ་ཏེ་བཞུགས་ཅིག་གི་ནུབ་མོ་ལུ་ཏེ་ལྕགས་རི་རྣམ་རྟོག་ག་ཏེ་མེད་པའི་ཏེ་དེ་སྒང་ལས་ཡར་བོད་ལས་མར་ཏེ་ད་སྡེ་སྲིད་གཙང་པ་གིས་སྔགས་པ་མཐུ་དང་ནུས་པ་ཡོད་རིགས་ཡོད་ཚད་ཅིག་ཏེ་ག་ར་བཀུག། ཏེ་ཡར་ལས་མར་མཐུ་རྐྱབ། ད་ཨ་ནི་འབདཝ་ལས་ལྷ་སྲིན་སྡེ་བརྒྱད་མི་མ་ཡིན་འདི་ཚུ་གི་ཆོ་འཕྲུལ་ལས་བརྟེན་ཏེ་གིས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལོག་སྟེ་ར་ད་ཨ་ནི་ནང་ལུ་བྱག་ཏེ་རྟ་མགྲིན་རང་བྱོན་གྱི་བྲག་གི་ནང་གསེས་ནང་ལུ་ཏེ་ང་བཅས་ར་སྐུ་མཚམས་དམ་པོ་སྦེ་ཏེ་བཞུགས་པའི་གི་སྐབས་ལྕགས་རི་རྣམ་རྟོག་མེད་སི་སི་སྦེ་ནུབ་ཅིག་འབདཝ་ད་ཏེ་ད་གནམ་མེད་ས་མེད་ཀྱི་ས་ཡོམ་རྐྱབ་དོ་བཟུམ་སྦེ་གི་བྱག་པ་ཨིན་མས། འུར་སྒྲ་འདི་ཚུ་ར་ཏེ་ང་བཅས་རྫ་རྡིབ་རྡིབ་རྡིབ་ཟེར་འབད་ནི་འདུག་མེན་ན། འུ་རུ་འུ་རུ་འུ་རུ་ཙེག་ཙེག་ཙེག་ཟེར་ད་འབད་ཞིནམ་ལས་ཏེ་ཡར་ལས་མར་ཏེ་ནང་ཁོག་ནང་མར་བྱག་ཕུག་རྡིབ་སྟེ། བྱག་ཕུག་རྡིབ་ཙ་ཡི་ཕྱི་ཁ་ལས་ཏེ་བལྟ་མི་ཚུགས་པས་ཟེར་མས་པ་ཏེ། ཨ་ནི་ཨིན་མས། དེ་ལས་ཏེ་ས་རྡོ་ཐལ་འཚུབ་དང་ཨ་ནི་གནམ་མེད་ས་མེད་ཐལཝ་འདི་ཚུ་ནང་ལོང་། ཏེ་ད་ལས་ཏེ་ཡ་ཟེར་ཏེ་ཕྱི་ཁར་སྡོད་མི་ཚུ་ཡ་ད་མི་སྐྱེ་ས་སྐྱེ་ཡི་སྨ་རེ་ཟེར། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འབྲུག་པའི་གདུང་བརྒྱུད་རིན་པོ་ཆེ་འདི་ད་ད་རིས་ལས་ལཱ་ཚར་ཅི་ཟེར་ཨིན་མས། ཏེ་ད་བྱག་ཕུག་ཏེ་ཕར་ནང་ཁོག་ནང་རྡིབ། ཏེ་ད་སྐད་ར་གནམ་མེད་ས་མེད་ཐོན། གནམ་མེད་ས་མེད་ཀྱི་ཕར་ལས་ཡར་ཐལཝ་འདི་ཚུ་ད་ཨ་ནི་སྦེ་ལོང་འབད་དགོ་ལས། དེ་ལས་ཏེ་ཨོ་ད་ག་དེ་སྦེ་ཨིན་ན་ཟེར་སྨོ། ཏེ་ད་དཔལ་འབྲུག་པ་རིན་པོ་ཆེ་འདི་ད་བྱག་ཕུག་གི་ནང་ཁོག་ནང་བཞུགས་ཡི་ཟེར། ཏེ་ཕར་དེ་ཁ་ལས་མིག་འཛུལ་བ་མི་ག་ཡང་མི་ཐལ་ཟེར་མས། ད་ཨ་ནཱ་ལས་ཏེ་ཚར་གཅིག་ཆ་མཉམ་ར་ཏེ་ཧ་ལས་ད་འབད་མི་ད་ང་བཅས་ཀྱི་བླམ་གཤགས་སོང་ཟེར་ཨིན་མས། ད་ཨ་ནི་སྦེ་འབད་དེ་ད་དེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་མ་པ་གཙོ་བོ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་སྐུ་ངོ་བོ་ལུ་འདི་ཏེ་གནོད་ནི་ག་ནི་གིས་གནོད་མི་ཚུགས་པས་ཨིན་མས། ཏེ་ཁོ་ར་ཐུགས་དམ་ཏིང་ངེ་འཛིན་གྱི་ངང་ལུ་སྦེ་ཏེ་བཞུགས་བཞུགསཔ་མས། ཏེ་ཨིན་རུང་ཏེ་ད་ཐེངས་པོ་ཅིག་འདི་ཏེ་ང་བཅས་ར་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་ག་ཅི་བསྐུལཝ་ད་ལུ་ཏེ་ཁོང་ཡང་གཅིག་འདི་འབད་དགོ་པས་ཏེ། ད་ཨ་ནི་འབདཝ་ད་ལུ་དེ་ལས་ད་དཔལ་འབྲུག་པ་རིན་པོ་ཆེ་ཁོ་ར་ལུ་ག་ནི་འབད་མ་ཚུགས་པས་བྱག་ཕུག་ནང་ཁོག་ནང་ལུ། དེ་ལས་ཐུགས་དམ་ཏིང་ངེ་འཛིན་གྱི་ངང་ལས་མངོན་ཤེས་ཀྱིས་གཟིགསཔ་ད་ཏེ་ཡར་བོད་ལུ་གཙང་སྡེ་སྲིད་ཀྱིས་ཏེ་བོད་ཀྱི་སྔགས་པ་ནུས་མཐུ་ཅན་འདི་ཚུ་དྲག་རིགས་དྲག་རྩལ་ཅིག་བཀུག་སྟེ་གི་སྦེ་ཏེ་ཞབས་དྲུང་ལུ་མཐུ་རྐྱབ་རྐྱབ་ལས་བརྟེན་ཏེ་གི་སྦེ་ཏེ་སྣང་སྲིད་ཀྱི་ལྷ་འདྲེ་ལྷ་སྲིན་སྡེ་བརྒྱད་ག་ར་བསྐུལ་ཏེ་གི་སྦེ་ཏེ་ད་ཨ་ནི་སྦེ་འབདཝ་ལས་བརྟེན་ཏེ་ཏེ་ཞབས་དྲུང་གི་སྐུ་གཟུགས་ལུ་བར་ཆད་བརྩམས་བརྩམསཔ་ཨིན་མས་ཟེར་མཁྱེན་མཁྱེན་ནུག་པ་ཏེ། ད་ཨ་ནི་མཁྱེནམ་ཅིག་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་དེ་འཕྲོ་ལས་ར་ཏེ་ད་ཐུགས་དམ་ཏིང་ངེ་འཛིན་གྱི་ངང་ལས་ར་ཡེ་ཤེས་མགོན་པོ་ལུ་བསྐུལ་ཏེ་གི་སྦེ་ད་རུང་ཡང་བསྐྱར་ཏེ་ཡེ་ཤེས་མགོན་པོ་ལུ་བསྐུལ། ཏེ་ཡེ་ཤེས་མགོན་པོ་གིས་འབད་ཞིནམ་ལས་སྣང་སྲིད་ཀྱི་ལྷ་སྲིན་སྡེ་བརྒྱད་ཆ་མཉམ་ཏེ་ད་བཀུག་སྟེ་དེ་ནང་ལུ་ཏེ་སྣང་སྲིད་ལྷ་སྲིན་སྡེ་བརྒྱད་ཆ་མཉམ་ལུ་དམ་ལུ་བཏགས། ད་ཨ་ནི་སྦེ་གནང་། ཏེ་དེ་ལས་ཞབས་དྲུང་རིན་པོ་ཆེ་ལུ་གནོད་མ་ཚུགས་པས། ཏེ་ད་དེ་གི་ཡེ་ཤེས་མགོན་པོ་གིས་ད་རུང་ཆོས་སྐྱོང་བཀའ་སྲུང་སྡེ་བརྒྱད་འདི་ཚུ་ལུ་ཏེ་བཀའ་དང་དམ་བཞག་སྟེ་གི་སྦེ་ཏེ་ད་ཨ་ནི་སྦེ་ཨ་ནི་གི་སྐབས་འདི་ལུ་ཏེ་དཔལ་འབྲུག་པ་རིན་པོ་ཆེ་ལུ་ག་ཅི་བྱུང་ཡི་ཟེར་བ་ཅིན་ཆོས་སྐྱོང་ཡེ་ཤེས་མགོན་པོ་གིས་སྦེ་དེ་ལས་ང་བཅས་ཀྱི་ལྷོ་ཡི་ལུངམ་འདི་ན་ཡོད་པའི་གི་གནས་བདག་གཞི་བདག་ཆ་མཉམ་ར་བཀུག་སྟེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བསྐྱལ། ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་མནའ་དང་དམ་ལུ་བཞག། ཆ་མཉམ་ར་བཀའ་ཡི་སྲུང་མ་སྦེ་ཁས་བླངས། ནཱ་གི་གནས་བདག་གཞི་བདག་འདི་ཚུ་གིས་ལྷོ་ཁ་བཞི་འདི་ཆོས་གཞིས་སྦེ་ཕུལ་ཏེ་གི་སྦེ་ཏེ་ད་བཀའ་སྲུང་བཀའ་ཅི་གསུང་སྒྲུབ་ནི་གི་ཏེ་ཁས་བླངས་དམ་བཅའ་འདི་ད་ཨ་ནི་གུ་ཞུ་ཡི་ཟེར་མས་པ་ལགས་ཁོ་ལུ། ད་ཨ་ནི་འབདཝ་ད་ལུ་ད་ནང་ཁོག་ནང་ལུ་ཁོ་ར་དཔལ་འབྲུག་པ་རིན་པོ་ཆེ་ལུ་ག་ནི་ཡང་མ་འབད་བ་ད་སྨོ། ད་ཨ་ནི་འབདཝ་ད་ལུ་ཏེ་ཕྱི་ཁ་ལུ་ཏེ་བྱག་ཕུག་གི་ཕྱི་ཁར་ཡོད་མི་ཆ་ཡོད་ཚུ་ད་ཨ་ནི་ད་ང་བཅས་ཀྱི་བླམ་ད་གསོན་པོ་སྦེ་བཞུགས་པའི་གི་རེ་བ་མེད་སྨ་རེ་ཟེར། ད་ནང་ན་ལྟ་བར་འགྱོ་གེ་ཟེར་བ་ནི་ཏེ་ཕར་ལམ་མི་ཐལ་ཟེར། དེ་ལས་ཏེ་དེ་ནང་ལས་ཆ་རོགས་གཞན་འདི་ཚུ་ག་ཡི་སྤོ་རབ་རུབ་བཏང་། དེ་ལས་ས་དང་རྡོ་འདི་ཚུ་ཕར་བསལ་ཚུར་བསལ། ཏེ་དེ་ཚུ་ག་ར་བསལ་ཏེ་གི་ནང་ན་ལྷོད་དེ་ཨ་ནི་སྦེ་ཕར་ལྟ་ཡི་གོ་ནི། བླམ་རིན་པོ་ཆེ་སྐུ་གཟུགས་ལུ་གནོད་ནི་འདི་ཕར་བཞག། བླ་མའི་གི་སྐུ་མདུན་ལུ་བཀང་བཞག་བཞག་པའི་ཞལ་དཀར་གྱི་གསོལ་ཇ་གི་ཞལ་དཀར་ར་མ་ཕོག་ཡི་ཟེར་མས། དེ་ར་སྤར་མ་ཚུགས་པར། ད་ཨ་ནི་སྦེ་དེ་ལས་ཏེ་བླམ་རིན་པོ་ཆེ་ཁོ་ར་ཏེ་ཐུགས་དམ་གྱི་ངང་ལུ་གཞན་འདི་ལུ་ངག་ར་མ་ཤོར་བར། ང་བཅས་འབད་བ་ཅིན་ལྕགས་ཐུག་འཐབ་ངག་ཤོར་ནི་མེན་ན། ཝའི་ཝའི་ད་འབདན་ག་ཅི་འབད་ན་ཟེར། ཐུགས་ངག་སྦེ་བཞུགས་བཞུགས་པའི་ངག་ར་མ་ཤོར་བར་ཐུགས་ཏིང་ངེ་འཛིན་གྱི་ངང་ལས་གཡོ་བ་མེད་པར་བཞུགས་སྡོད་ནུག་ཟེར་མས་པ། ཨ་ནི་སྦེ་བཞུགས་སྡོདཔ་ད་ལུ་ཏེ་ཡར་དབུ་ཐོག་གུ་བལྟཝ་ད་ཕར་ཡར་དབུ་འཕྲང་འདི་ར་ཡར་ལས་མར་རྡོ་འདྲ་མིན་འདྲ་མིན་རྡོ་ཕུག་སྦོམ་ཅིག་སྦོམ་ཆུང་འདི་གཡག་བཟུམ་ཅིག་འདུག་ཟེར་མས། ཨ་ནི་ཡར་ལས་མར་དབུ་གི་འཕྲང་འདི་ར་ཡར་དབུ་གི་ཡར་ལས་ཕར་བླ་བྲེ་ཡོད་དོ་མས། བླ་བྲེ་རྐྱངམ་གཅིག་གི་ཐོག་འདི་སྡོད་ནུག་ཟེར་མས། གཞན་ཏེ་མར་དབུ་གུ་འདྲེ་ཤེས་ཟེར། ད་ཨ་ནི་སྦེ་ཏེ་མཐོངམ་ལས་དེ་ལས་ཏེ་ཕྱག་གཡོགཔ་ཚུ་དེ་ལས་ཏེ་ཕར་བླམ་མཇལ་ཏེ་དད་པ་སྐྱེས། ཏེ་དེ་ནང་གི་གནས་སྟངས་བལྟཝ་ད་ལུ་སེམས་སྐྱོ། ཏེ་དགའ་ན་ངུ་ན་མ་ཤེས་པར་ཕར་བླམ་མཇལཝ་ད་ཏེ་བླ་མའི་གི་སྐུ་དྲང་པོ་བསྲང་། ཐུགས་ཏིང་ངེ་འཛིན་ལས་གཡོ་བ་མེད། ཏེ་ཐུགས་དམ་གྱི་ངང་ལས་ཏེ་ད་ང་བཅས་ར་ཏེ་འདུས་མ་བྱས་པ་དཔུང་ཚོགས་སྦེ་འོང་སྟེ་འབད་ས་ཅིག་རུང་ཏེ་ད་གཡོ་མ་ཚུགས་པར་བཞུགས། སྐུ་མདུན་གྱི་ཞལ་དཀར་འདི་ཚུ་ཡང་མ་ཕོག། ཕྱི་ལས་བལྟཝ་ད་ག་ར་ཐལ་འཚུབ་སྦེ་ཏེ་ལམ་ཡང་ནང་ཁོག་ནང་ཐལ་མ་ཐལ་བའི་གི་བྱག་རྡིབ། ནང་ཁོག་ནང་བལྟཝ་ད་ཡར་ཅིག་བླ་མའི་གི་དབུ་འཕྲང་འདི་ར་ཏེ་རྡོ་གཡག་བཟུམ་སྦེ་ཏེ་ད་ལྟོ་ར་ཡར་ལས་མར་བུད་ཚར་ཚར་བའི་འབདཝ་ད་ལུ་ག་དེ་སྦེ་ཨིན་ན་ཟེར་བ་ཙ་ཧ་ལས་ཏེ་གི་སྦེ་ཏེ་དགའ་ལས་ངུ་ལས་ཐལ་ཏེ་སྦེ་དེ་ནང་གི་ལ་ལུ་ཅིག་ཕྱག་འཚལཝ་དྲག་ག་ལ་ལུ་ཅིག་ག་ལ་ལུ་ཅིག་འདི་ཏེ་ཁ་བྱང་ཧམ་ཐལ་ཐལ་སྦེ་ལུས་ཏེ་བ་ད་ག་དེ་སྦེ་ཟེར་མི་འདི་འབད་འབད་ན་སྨོ་ཟེར་ཨ་ནི་སྦེ་ལུས་ཏེ་འགྱོ་ཡི་ཟེར་མས་པ་ད་ཨིན་མས། ཏེ་ག་ར་དགའ་ལས་ངུ་ལས་ཐལ། དེ་ལས་ཏེ་ཐུགས་དམ་ལས་བཞེངས་དགོ་པས། ཏེ་ད་ག་གིས་བཞེངས་ཀྱི་ཕུལ་ད་དེ་སྦེ་མཛད་མ་ད་ད་ལྟོ་ར་ཡར་ལས་མར་རྡོ་འདི་མར་ད་ཕུལ་ནི་འབད་དོ་ཟེར། ཏེ་ཨ་ནི་སྦེ་ཏེ་བཞེངས་དགོ་པས། ཏེ་ཐུགས་དམ་ལས་བཞེངས་ཀྱི་ཕུལཝ་ད་ལུ་ཏེ་དེ་ལས་དཔལ་འབྲུག་པ་རིན་པོ་ཆེ་གིས་ཐུགས་དམ་ལས་བཞེངས་སྦེ་སྦེ་ཏེ་གསུངམ་མས་ཟེར་མས། ང་ལུ་སྐྱོན་ག་ནི་ཡང་མེད། ཁྱེད་ཆ་ཁྱབ་ཚ་གྱང་ལང་མི་དགོ། དེ་ཡར་བོད་ཀྱི་སྔགས་པ་ཚུ་གིས་དེ་ལས་ཏེ་ལྷ་སྲིན་སྡེ་བརྒྱད་འདི་ཚུ་བསྐུལ་ཏེ་གི་སྦེ་ཏེ་སྡེ་བརྒྱད་ཀྱི་ཆོ་འཕྲུལ་བྱུང་བྱུངམ་ཨིན་པས། སྡེ་བརྒྱད་ཀྱི་ཆོ་འཕྲུལ་བཏང་བཏངམ་མས་ཟེར། དེམ་ཅིག་གིས་ང་ལུ་གནོད་མི་ཚུགས་ཟེར། ཏེ་དེ་འབདཝ་ད་དེ་གིས་ང་ལུ་བར་ཆད་མེནམ་ཟེར་ད། ཏེ་ད་བར་ཆད་འདི་དངོས་གྲུབ་ལུ་སྦེ་ཤེས་ཚུགས་པ་ཅིན་ཏེ་སྒྲུབ་པའི་གི་བར་ཆད་མེནམ་པ་ད་སྨོ། ད་རེས་ཀྱི་འདི་ཁོང་གིས་ང་ལུ་བར་ཆད་ཁོང་གིས་འབད་སར་བར་ཆད་སྦེ་བཏང་མི་ང་ལུ་བར་ཆད་མེན། དེ་དངོས་གྲུབ་ཨིན་ཟེར་ཨིན་མས། ང་ལུ་བརྩོན་འགྲུས་ཀྱི་བསྐུལ་མ་སྦེ་ད་ཨ་ནི་རང་གིས་ཁས་བླངས་དམ་བཅའ་མི་འདི་སྟེང་ལས་མར་གནམ་ལྕགས་བུད་རུང་འོག་ལས་ས་ཆུ་ཐོན་རུང་བར་ན་ལས་ཏེ་ད་ས་གནམ་ས་རིམ་བཟུམ་སྦེ་ཏེ་བརྡབ་སྟེ་འབད་ས་ཅིག་རུང་ཏེ་ད་རང་གི་ཐུགས་དམ་གྱི་འཕྲོ་འདི་མ་ཤོར་བར་ད་ཨ་ནི་གུ་ལུ་གནས་དགོཔ་ཨིན་ཟེར། ཐ་ན་གཞན་འདི་ལུ་སྦུལ་དུག་ཡོད་མི་ཅིག་རང་གི་ཕ་མ་ལུ་སྦུལ་དུག་མཐོང་ས་ཅིག་རུང་ དེ་ལུ་གཡོ་བ་མེད་པར་སྦེ་ང་བཅས་ར་ཏེ་ད་ཐུགས་དམ་ཟེར་མི་འདི་ཏིང་ངེ་འཛིན་ཟེར་མི་འདི་སྒོམ་ད་ལུ་ཨ་ནི་སྦེ་སྡོད་དགོཔ་ཨིན་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་དེ་ཚུ་ཡང་ད་ཨ་ནི་སྦེ་གསུངས་མི་ལོ་རྒྱུས་མས་ལགས།